ཡ་ལགས་སོ། སྐུ་གཟུགས་བཟང་པོ་ལགས། ད་བཅའ་མ་ཚུགས་པར་ཏེ་དུས་ཚོད་རིངམོ་ཅིག་ཡར་སོང་ཡི་ལགས། ད་ད་རེས་དུས་ཚོད་ཅིག་བཏོན་སྦེ་ཏེ་དེ་ཚེ་གི་འཕྲོ་མཐུད་དེ་ནང་ན་མར་ཞུ་ནི་སྦེ་ཏེ་བཅའ་དོ་འོང་ཟེར་ཞུ་དོ་ལགས། ད་ད་རེས་བཟུམ་ཅིག་འབད་བ་ཅིན་ད་དེ་ཚེ་ད་ཀླུ་མོ་མེ་ཏོག་ལྷ་མཛེས་འདི་ལུ་ཏེ་གུ་རུ་རིན་པོ་ཆེ་འདི་གིས་ཏེ་ལུང་བསྟན་ཅིག་གནང་ཡི་ཟེར་ད་ཨ་ནི་ནང་བཞག་ཡོདཔ་སྨོ་ལགས། ད་དེ་ལས་ཏེ་དང་པ་ར་ཀླུ་གི་གཙུག་ན་རིན་ཆེན་འདི་གིས་དེ་ལས་ཏེ་ལུང་བསྟན་ཅིག་གནང་། ད་ཨ་ནི་འབད་ནི་འདི་གིས་ཏེ་དེ་ཚེ་མོ་ཡང་གནམ་མེད་ས་མེད་སེམས་དགའ། གཟུགས་ཡང་བདེ་ཏོག་ཏོ་ཚ་སུ་ཅིག་སྦེ་དེ་ལས་ཏེ་སེམས་ཁ་ལས་མར་ཡང་ཏེ་དྭངས་འཕྲོས་འཕྲོས་སྦེ་ཧེ་མ་དང་མ་འདྲཝ་སྦེ་སེམས་འདི་ཚུ་ཧིང་སངས་ས་ཏེ་ད་ཨ་ནི་སྦེ་འགྱོ་སྦེ་འབད་ཞིནམ་ཏེ་མོ་ཡང་འཚོ་སྟེ་གི་མཐའ་མ་ལུ་ཏེ་ཉིནམ་དྲུག་སེམས་འདི་ཚུ་ཧིང་སངས་ས་ཐལ། ལུས་འདི་ཚུ་བདེ་ཏོག་ཏོ་སྦེ་ཡོད་ནི་འདི་གིས་ཏེ་མོ་ཡུད་ཐེངས་ཅིག་ཨ་ནི་ནང་ལུ་ཏེ་གཉིད་ཐལ་སོ་ལོ་ཟེར་ཨིན་མས་སྨོ་ལགས། ད་ཨ་ནི་གཉིད་ཐལ་གྱི་ཏེ་མོ་གི་གཉིད་ལམ་གྱི་ནང་ན་ལུ་ད་དེ་ལས་ཏེ་སྤྲིན་དཀརཔོ་ཅིག་ཏེ་ཕྱོགས་འདི་ཏེ་ལྷོ་ནུབ་ཀྱི་ཁ་ཐུག་ལས་སྦེ་སྤྲིན་དཀརཔོ་འདི་ནར་ནར་དང་དེ་ལས་ཏེ་བྱུང་མི་ཤུལ་ཏེ་མོ་གིས་ཐེངས་ཕྲང་སྟེ་འོངམ་ད་ལུ་ད་ཨ་ནི་སྤྲིན་འདི་གི་སྣེ་ལུ་ཏེ་བླ་མ་ཨོ་རྒྱན་པདྨ་འབྱུང་གནས་འདི་ཏེ་ཕྱག་ལུ་གསེར་གྱི་རྡོ་རྗེ་ཏེ་རྩེ་ལྔ་པ་འབད་མི་ཅིག་བསྣམས་འབད་ཞིནམ་ད་ཨ་ནི་ཏེ་ཕྱག་གི་རྡོ་རྗེ་འདི་ཏེ་ཨ་ནི་མོ་གི་ཏེ་སྤྱི་བོ་ལུ་བཞག་སྦེ་འབད་ཞིནམ་ད་ལུང་བསྟན་བཟུམ་གྱི་ཏེ་གླུ་ཅིག་མགུར་མ་ཅིག་ཏེ་དེ་སྦེ་གནང་ཡི་ཟེར་ཨིན་མས་སྨོ། ཏེ་དེ་ཚེ་ཨ་ནཱ་བཞག་ཡི། ད་ཏེ་མགུར་མ་འདི་ག་དེ་སྦེ་གནང་དོ་ཟེར་བ་ཅིན་ད་ཚུར་ཉན་ད་ཟེར་སླབ་མས་ལགས། ཉོན་ཅིག་སྐལ་ལྡན་ཉོན་ཅིག་བུ་མོ་སྐལ་ལྡན་མ་ཟེར། ད་ཁྱོད་ཚུར་ཉོན་ཟེར་མས། སྐལ་བ་དང་ལྡན་པའི་གི་བུམོ་ཁྱོད། ད་བླ་མ་ཡི་དམ་མཁའ་འགྲོ་གསུམ་འདི་ཁྱོད་ནམ་ར་ནམ་ར་འབད་ས་ཅི་རུང་ར་འབྲལ་བ་མེད་པར་སྦེ་སྤྱི་གཙུག་ལུ་ཏེ་སྒོམ་དགོ་སྨ་རེ་ཟེར། སྐྱབས་འདི་དེ་བཟུམ་ར་བཟང་། དེ་འབད་ནི་འདི་གིས་ནམ་དང་ནམ་ར་འབད་རུང་ཨ་ནི་ཚུ་སྤྱི་གཙུག་ལུ་སྒོམ་དགོ་ཟེར། ད་དེ་ལས་ཏེ་སེམས་ཁ་ལུ་བདེ་བ་དེ་ལས་འཕྲལ་འཕྲལ་སྐབས་སྡུག་བསྔལ་དེ་ལས་འཕྲལ་འཕྲལ་སྐབས་བཏང་སྙོམས་ཟེར་ཏེ་བདེ་བ་ཡང་མེད་སྡུག་བསྔལ་ཡང་མེད་སྦེ་ཏེ་ཨ་ནི་གསུམ་ཏེ་ད་ཨ་ནི་སྦེ་ཏེ་བྱུང་ནི་ཡོད་ཟེར་སླབ་མས་ལགས། ད་དེ་ཚུ་ཡང་རང་གིས་ཧ་གོ་དགོ་ཟེར་སླབ་མས། དེ་ཚུ་ཏེ་རང་བཞིན་ཨིན་ཟེར་སླབ་མས། ད་དེ་ཚུ་ལུ་ཏེ་བདེ་བ་སྡུག་བསྔལ་བཏང་སྙོམས་ཟེར་མི་ཚུ་སྟོང་པ་ཨིན། སྟོང་པ་ཉིད་རང་སྣང་ཨིན། རང་གི་སེམས་ལས་བརྟེན་ཏེ་གི་སྦེ་བྱུངམ་ཨིན་ཟེར་མི་དེ་ཁྱོད་ཀྱི་སེམས་ཁ་ལུ་ཡང་ནས་ཡང་དུ་ཁྱོད་ཀྱིས་ཧ་གོ་དགོ་སྨ་རེ་ཟེར། ད་དེ་ལས་ཏེ་ང་བཅས་ར་དགྲ་ཟེར་འོང་ནི་ཡོད་ཟེར་མས། དགྲ་བྱམས་ཆེ་ཟེར། དེ་ལས་གཉེན་ཉེའོ་ཟེར། དེ་ལས་དེ་བཟུམ་སྦེ་ཏེ་དགྲ་ཡང་མེད་གཉེན་ཡང་མེད་བར་ན་སྐོམ་སྦེ་ད་ཨ་ནི་བཟུམ་མའི་གི་སེམས་དེ་ད་རང་གིས་ཏེ་མ་ཤེས་མ་མཐོང་པའི་དབང་གིས་སྦེ་ད་ཁྱོད་རང་གི་སེམས་ཁར་ཡོད་པའི་གི་ཨ་ནི་ཉོན་མོངས་པ་ཆགས་སྡང་དེ་ལས་བརྟེན་ཏེ་གི་སྦེ་བྱུངམ་ཨིན་ཟེར་སླབ་མས། རང་གི་སེམས་ཁར་ཡོད་པའི་གི་དེ་ལས་ཨ་ནི་ཉོན་མོངས་པ་འདོད་ཆགས་ཆགས་པ་ཞེན་ཆགས་ཨ་ནི་འདི་ཚུ་ལས་བརྟེན་ཞིནམ་ལས་དེ་ལས་ཏེ་རང་གི་གཉེན་ཉེའོ་ཨིན་ཟེར། རང་གི་ཕན་ཐོགས་ཨིན་ཟེར། ད་རང་གི་སེམས་ཁར་ཡོད་པའི་ཉོན་མོངས་པ་ཞེ་སྡང་ཨ་ནི་ལས་བརྟེན་ཞིནམ་ལས་དེ་ལས་ཏེ་ཁོ་ངེ་གི་དགྲ་ཨིན་ཟེར། ཁོ་ངེ་གི་བྱམས་ཆེན་ཨིན་ཟེར། ད་ཨ་ནི་སྦེ་ཏེ་འདོད་ཆགས་ཞེ་སྡང་གཏི་མུག་གི་སེམས་འདི་ལས་བརྟེན་ཞིནམ་ལས་ད་ཨ་ནི་བཟུམ་ལེ་ཤ་བྱུངམ་ཨིན་ཟེར། རང་གི་སེམས་ཁ་ལུ་ད་ཨ་ནི་གི་སྐབས་ལུ་རང་གི་སེམས་འདི་རང་གིས་བཟུང་ཞིནམ་ལས་ཏེ་བདག་འཛིན་འབད་དགོ་སྨ་རེ་ཟེར། ད་ཏེ་བསླབ་བྱ་བཟུམ་སྦེ་ཆོས་བཟུམ་སྦེ་ད་ཨ་ནི་སྦེ་གནངམ་ཨིན་པས། ད་ང་བཅས་ར་གི་སྲིད་པ་ཁམས་གསུམ་འཁོར་བ་འདི་ནང་ལུ་ཏེ་སྡུག་བསྔལ་འདྲ་མ་འདྲ་ཅིག་ཡོད་ཟེར་མས། སྲིད་པ་ཁམས་གསུམ་འཁོར་བ་འདི་ཏེ་སྡུག་བསྔལ་གྱི་རྒྱ་མཚོ་བཟུམ་ཅིག་ཨིན་ཟེར་ཨིན་པས་ལགས། ད་ཨ་ནི་རྒྱ་མཚོ་འདི་ནང་ལས་ཏེ་གྲོལ་ནི་གི་དོན་དག་ལུ་ཏེ་རྒྱ་མཚོ་ཕར་ཁ་འགྱོ་ནི་གི་དེ་འབད་བ་ཅིན་ཏེ་གྲུ་འདི་ཨིན་ཟེར་མས། ད་ཨ་ནི་གྲུ་འདི་དང་ཏེ་གྲུ་བཏང་མི་གི་དེད་དཔོན་འདི་ཨིན་ཟེར་མས། ད་ཨ་ནི་གྲུ་འདི་ལུ་བརྟེན་ཞིནམ་ལས་ཏེ་དེད་དཔོན་འདི་གིས་ཏེ་གྲུ་འདི་བཏང་སྦེ་ཏེ་རྒྱ་མཚོ་ནང་ལས་ཏེ་རྒྱ་མཚོ་གི་ཕར་ཁ་ལུ་ཨ་ནི་སྦེ་བསྐྱལཝ་ཨིན་ཟེར་མས། དཔེ་ཨ་ནི་བཟུམ་སྦེ་ང་བཅས་ར་སྲིད་པ་ཁམས་གསུམ་འཁོར་བ་འདི་ནང་ལུ་ག་ར་ཏེ་སྡུག་བསྔལ་གྱིས་གང་། ག་ར་སྟབས་མ་བདེཝ་འདི་གིས་གང་ཡོད་ཟེར་མས། ད་ཨ་ནི་ནང་ལས་སྲིད་པ་ཁམས་གསུམ་འཁོར་བའི་གི་ཏེ་སྡུག་བསྔལ་འདི་ལས་དེ་ལས་ཏེ་གྲོལ་ནི་གི་ཏེ་ཐབས་ཤེས་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་ཐར་པའི་ལམ་ཟེར་མི་འདི་ཨིན་ཟེར་སླབ་མས། ཨ་ནི་ཐར་པའི་ལམ་འདི། ད་ ཐར་པའི་ལམ་འདི་ཨིན་སྨ་རེ་ཟེར་སླབ་མས། ད་ཐར་པའི་ལམ་འདི་ཏེ་ངོ་ཤེས་དགོ་ཟེར་མས། ཐར་པའི་ལམ་འདི་ངོ་ཤེསཔ་བཟུམ་ཅིག་འབད་བ་ཅིན་ཏེ་འཁོར་བའི་གི་སྡུག་བསྔལ་འདི་ལས་ཏེ་ཐར་ར་ཐར་ཚུགས་ཟེར་མས། ད་ཨ་ནི་ཐར་པའི་ལམ་འདི་དང་པ་རང་གིས་ངོ་ཤེས་ནི་ལུ་གནམ་མེད་ས་མེད་དཀའ་དྲགས་ཨིན། ལཱ་ཁག་ཨིན། ད་ཨ་ནི་ཐར་པའི་ལམ་འདི་ཏེ་ངོ་སྟོན་མི་འདི་ག་སྨོ་ཟེར་བ་ཅིན་རང་གི་བླ་མ་ཟེར་མི་འདི་ཨིན་ཟེར་མས། རང་གི་སློབ་དཔོན་ཟེར་མི་འདི་ཨིན་ཟེར་མས། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ལུ་ཐར་པའི་ལམ་ངོ་སྟོན་མི་གི་སློབ་དཔོན་ཡོད་ཟེར་སླབ་མས། ཐར་པའི་ལམ་ངོ་སྟོན་མི་གི་བླ་མ་ཡོད། དེ་འབད་ནི་འདི་གིས་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་འདི་ལས་གྲོལ་ཏེ་གི་སྦེ་ཏེ་ཐར་པའི་གི་ལམ་ལུ་འགྱོ་ནི་འདི་ལུ་དཀའ་ཚེགས་ག་ནི་མེད། ང་བཅས་ར་ཆ་ཁྱབ་ལུ་ཐར་པའི་ལམ་སྟོན་མི་གི་སློབ་དཔོན་དང་ཐར་པའི་ལམ་སྟོན་མི་གི་བླ་མ་ཡོད་སྨ་རེ་ཟེར་ཨ་ནི་སྦེ་གསུངམ་ཨིན་པས་ལགས། དེ་ལས་དེ་ར་མ་ཚད་ད་ཚེ་འདི་ལུ་གནམ་མེད་ས་མེད་ཞེན་ཆགས། ཚེ་འདི་ལུ་གནམ་མེད་ས་མེད་དེ་ལས་ཏེ་ཞེན་པ་སྐྱེས། ཨ་ནི་སྦེ་འབད་ནི་མི་འོང་ཟེར་སླབ་མས། ཚེ་འདི་ལུ་ཞེན་པ་རྒྱུ་ནོར་ལོངས་སྤྱོད་ལུ་གནམ་མེད་ས་མེད་ད་ཨ་ནི་སྦེ་ཞེན་ཆགས་སྐྱེས་ཏེ་གི་སྦེ་འབད་ནི་མི་འོང་ཟེར། ད་ཏེ་བླ་མ་གིས་གནང་མི་གི་དེ་ལས་ཏེ་གདམས་ངག་འདི་དང་བླ་མ་གིས་གནང་མི་གི་ལམ་སྟོན་འདི་དང་བདའ་སྟེ་གི་སྦེ་འགྱོ་ནི་གི་དོན་དག་ལུ་རང་གི་སེམས་ཁ་ལུ་སྙིང་སྟོབས་ཡོད་པ་ཅིན། རང་གི་སེམས་ཁ་ལུ་ཆོས་སྒྲུབ་ནི་གི་མནོ་བསམ་ཡོདཔ་བཟུམ་ཅིག་འབད་བ་ཅིན། རང་གི་སེམས་འདི་རང་གིས་བདག་འཛིན་འབད། འཁོར་བ་ལུ་ཏེ་ཚུན་ཚོད་ཞེན་ཆགས་མ་སྐྱེ་བར་སྦེ་འབད་བ་ཅིན། ཏེ་རང་གིས་འབད་མི་གི་ག་ཅི་ར་འབད་ཟེར་ཅི་རུང་ར་ཏེ་འདི་དམ་པའི་གི་ཆོས་སྦེ་དེ་ལས་ཏེ་འགྱོ་དོ་འོང་ཟེར། དེ་འབད་ནི་འདི་གིས་བུམོ་ཁྱོད་ཏེ་ཚུན་ཚོད་ཚ་གྱང་སྡུག་བསྔལ་ལང་དགོཔ་མེད་ཟེར། ཁྱོད་ལུ་རྗེས་སུ་བཟུང་མི་ཐར་པའི་ལམ་སྟོན་མི་གི་བླ་མ་ང་ཡོད། སློབ་དཔོན་ང་ཡོད་ཟེར་གསུངམ་ཨིན་པས་ལགས། ད་བུམོ་ཁྱོད་ཁྱོད་རའི་གི་ཕམ་དང་ཁ་བྱལ་ཏེ་གི་སྦེ་ཁྱོད་རའི་གི་གཉེན་ཉེཝ་དང་ཁ་བྱལ་ཏེ་གི་སྦེ་འོང་དགོཔ་ཐལ་སོ་ཟེར་ཅི་རུང་ར་བླ་མ་ང་དང་ཁྱོད་ལུ་ཐར་པའི་ལམ་སྟོན་མི་གི་བླ་མ་ང་དང་གཅིག་ཁར་ལུ་ཁྱོད་ཁ་མ་པ་ལས་ར་ཁ་མ་བྲལ་བར་སྦེ་དེ་སྦེ་ར་ཡོད་ཟེར། ད་ང་གིས་ཁྱོད་ལུ་ཐུགས་རྗེ་གཟིགས་གཟིགས་ས་ར་ཡོད། ཏེ་ཁྱོད་ར་གིས་ང་ལུ་གསོལཝ་འདི་དེ་ལས་བཏབ་བཏབ་ས་ར་སྡོད་དགོ་ཟེར། ད་དེ་འབད་ནི་འདི་གིས་ད་ལྟོ་ཚུན་ཚོད་ང་གིས་ཁྱོད་ལུ་ཐུགས་རྗེ་གཟིགས་ཅི་ཟེར། ད་ནཱ་ལས་ཕར་ད་ཏེ་ཁྱོད་ར་གིས་ཏེ་ང་ལུ་གསོལཝ་བཏབ་དགོ་སྨ་རེ་ཟེར། ད་འབདན་ཁྱོད་ར་གིས་མནོ་བསམ་བཏང་མི་གི་ཁྱོད་ར་གིས་འཆར་གཞི་བརྩམས་བསམ་པའི་གི་དོན་འདི་ཚུ་ག་ར་དེ་ལས་ཏེ་འགྲུབ་ནི་གི་དེ་ལས་ཏེ་དུས་ཚོད་ནང་ལྷོདཔ་ཨིན་ཟེར། ད་དུས་ཅི་གི་ལོ་ནང་ལུ་དུས་ཚོད་མ་རིང་ཟེར་སླབ་མས། ད་སང་ཕོད་ཀྱི་གནམ་བྱཱར་འགོ་བཙུགས་པའི་གི་ཨ་ནེམ་ཅིག་གི་དུས་ཚོད་ནང་ལུ་ཏེ་གཟའ་དང་སྐརམ་དུས་གཟའ་དུས་འདི་ཚུ་ལེགས་ཤོམ་སྦེ་འཛོམས་མི་གི་དུས་ཚོད་ནང་ལུ་ད་རྒྱལ་བའི་སྲས་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ལྷ་ཡི་བུ་ཅིག་ཁྱོད་ཀྱི་གཟུགས་ལུ་ཞུགས་ནི་གི་དུས་ཚོད་རནམ་ཨིན་ཟེར། ཁྱོད་ཀྱི་མངལ་ནང་ལུ་ཁྱོད་ཀྱི་ཕོཝ་ནང་ལུ་ཞུགས་ནི་གི་དུས་ཚོད་རནམ་ཨིན་སྨ་རེ་ཟེར། ད་ཨ་ནི་ཨ་ལུ་འདི་དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ལྷ་ཡི་བུ་འདི་ཁྱོད་ཀྱི་དེ་ལས་མངལ་ནང་ཞུགས། ད་ཨ་ནི་འདི་ད་ང་བཅས་ར་མགོ་ནག་མི་ཆ་ཁྱབ་ཀྱི་དཔོན་ཨིན་ཟེར་སླབ་མས། ནག་པོ་བདུད་ཀྱི་སྡེ་འདི་ཚུ་དེ་ལས་ཏེ་བཏུལ་ནི་གི་ཁ་གནོན་ཨིན་ཟེར། དམིགས་བསལ་སྦེ་ར་ཧོར་གུར་དཀར་རྒྱལཔོ་འདི་དང་འཇང་ས་ཐམ་རྒྱལཔོ་ཨ་ནི་འདི་ཚུ་གི་ཁ་གནོན་ཨིན་ཟེར། དེ་ལས་རྫོང་ཆེན་བཞི་དང་རྫོང་ཆུང་བརྒྱད་ཟེར་ཨ་ནི་སྦེ་ཡོད་དོ་མས། ཨ་ནི་འདི་ཚུ་གི་བདག་པོ་ཨིན་ཟེར་མས། མཐའ་ཡི་རྒྱལ་ཁབ་12ཟེར། ཨ་ནི་བཟུམ་གྱི་རྒྱལ་ཁབ་འདི་ཚུ་གི་ག་ར་དབང་དུ་བསྡུ་སྟེ་གི་སྦེ་སེང་གེ་བཟུམ་ཅིག་ལུ་ད་ཨ་ནི་སྦེ་དེ་ལས་ཏེ་འགྱོ་ནི་ཨིན་ཟེར། དེ་འབད་ནི་འདི་གིས་ཁྱོད་མ་འཚབ་ཟེར། ག་ཅི་ར་འབད་ཟེར་ཅི་རུང་ར་དུས་ཚོད་འདི་དང་ར་འཁྲིལ་དགོ་ཟེར། དཔེ་ཅིག་བཞགཔ་ཨིན་པས་ལགས། ང་བཅས་ར་བྱ་ཁྱུང་གི་དེ་ལས་ཏེ་ཕྲུ་གུ་འདི་ཏེ་སྒོང་རྡོག་གི་ནང་ན་ལུ་དེ་ལས་སྡོད་དེ་གི་སྦེ་ནམ་ཅིག་སྒོང་རྡོག་འདི་ཕར་བརྡོལ་འགྱོ་ནི་གི་དུས་ཚོད་མ་བབ་བཟུམ་ཅིག་འབད་བ་ཅིན་ཁྱུང་ཨའི་འདི་གིས་ཁྱུང་བྱ་འདི་གིས་ད་སྒོང་རྡོག་འདི་ག་དེ་སྦེ་ཕར་བརྡོལ་ནི་གི་དེམ་འབད་ཟེར་ཅི་རུང་ར་ག་དེམ་ཅིག་འཚབ་ཟེར་ཅི་རུང་ར་དེ་ལུ་ཕན་པ་ག་ནི་མེད་ཟེར་མས། ད་ཁོ་སྒོང་རྡོག་གི་ནང་ན་ར་དེ་ལས་རྩལ་འདི་ཚུ་གཤོག་སྒྲོ་འདི་ཚུ་རྫོགས་དགོ་ཟེར་མས། ཨ་ནི་མ་རྫོགས་པ་ཅིན་དེ་ལས་བྱ་ཁྱུང་གི་ཕྲུ་གུ་འདི་སྒོང་རྡོག་གི་ནང་ན་ལས་ཕྱི་ཁར་ཐོན་ར་མི་ཐོན། དེ་འབད་ནི་འདི་གིས་ཨའི་འདི་གིས་ག་དེམ་ཅིག་འཚབ་རུང་ར་ཕན་པ་ག་ནི་མེད་ཟེར་སླབ་མས། ད་དེ་བཟུམ་སྦེ་ཁྱོད་རའི་གི་བུ་འཇིགས་པ་མེད་པའི་གི་རྡོ་རྗེ་གི་སྐུ་གི་རང་བཞིན། ད་ཨ་ནི་ཁོ་ཁྱོད་ཀྱི་སྲས་སྦེ་སྐུ་འཁྲུངས་ནི་ཨིན། ཨིན་ཟེར་ཅི་རུང་ར་ཁོ་འཁྲུངས་པའི་གི་དུས་ལུ་མ་བབ་པས་ཟེར་སླབ་མས། ཏེ་ཁོ་འཁྲུངས་པའི་གི་དུས་ལ་མ་བབ་ནི་འདི་གིས་ཁྱོད་ག་དེམ་ཅིག་འཚབ་སྟེ་གི་སྦེ་ག་དེམ་ཅིག་ཁྱོད་མནོ་བསམ་བཏང་ཟེར་ཅི་རུང་ར་དུས་ཚོད་མ་རན་ནི་འདི་གིས་ད་ལྟོ་ཁྱོད་ཕན་པ་ག་ནི་མེད་ཨིན་ཟེར་ཨིན་པས་ལགས། དེ་འབད་ནི་འདི་གིས་ཁྱོད་སེམས་མ་འཚབ་ཟེར་མས། སེམས་ལྷོད་ཏོག་ཏོ་སྦེ་སྡོད་ཟེར། ད་ཁོ་འཁྲུངས་རན་མི་གི་དུས་ཚོད་ནང་ལས་ཁྱོད་ཁོ་སྤྲུལ་པ་གི་མི་ཅིག་འབད་ནི་འདི་གིས་སངས་རྒྱས་དང་བྱང་ཆུབ་སེམས་དཔའི་སྤྲུལ་པ་ཅིག་འབད་ནི་འདི་གིས་སྐྱེ་བོ་གཞན་དང་ཁོ་མི་འདྲ་ཟེར་ལགས། ང་བཅས་ར་སངས་རྒྱས་སྐུ་འཁྲུངས་པའི་སྒང་ལས་ཏེ་གོང་འཕོ་འགྱོ་ཚུགསཔ་ཨིན་མས་སྨོ་ལགས། སངས་རྒྱས་ཀྱི་སྐུ་འཁྲུངས་པའི་སྒང་ལས་ར་ཏེ་ཨ་ནི་བཟུམ་སྦེ་ཁོ་ཡང་སྐུ་ནམ་ཅིག་འཁྲུངས་པའི་གི་དུས་ཚོད་རན་པའི་སྒང་ལས་མ་ཡི་མངལ་ལས་འཁྲུངས་པའི་སྒང་ལས་ར་ཁོ་ལུས་དང་སྟོབས་འདི་ཚུ་རྒྱས་ཏེ་གི་སྦེ་ད་ཨ་ནི་སྦེ་ཐོན་འོང་ཟེར། ད་དེ་འབད་ནི་འདི་གིས་ཁོ་ད་ལྟོ་དུས་ཚོད་མ་རན་ཚུན་ཚོད་ཀྱི་ནང་འཁོད་ལུ་ད་ཁྱོད་ར་སེམས་འཚབ་འཚབ་མ་འབད་བར་སེམས་ཧ་རུ་རི་མ་བཏང་པར་སེམས་ལྷོད་བཏང་སྟེ་གི་སྦེ་བླ་མ་ཡི་དམ་མཁའ་འགྲོ་འདི་ཚུ་སྤྱི་བོ་ལུ་སྒོམ་སྟེ་གི་སྦེ་དཀོན་མཆོག་གསུམ་ལུ་གསོལཝ་བཏབ་སྟེ་གི་སྦེ་སྡོད། ད་ཁྱོད་ཀྱི་ཨ་ལུ་འདི་སྐྱེ་འོང་མི་སྒང་ལས་ཁྱོད་ཚ་གྱང་མ་ལང་ཟེར། ཁྱོད་ནཱ་ལུ་ས་གོ་འདི་ནང་ལུ་སྡོད་མི་འདི་ང་ར་རྐྱངམ་ཅིག་ར་ཨིན། ང་ཨ་ལུ་འདི་སྐྱེ་བའི་ཚེ་ནང་ལུ་ང་ལུ་ཆ་རོགས་འབད་མི་མིན་འདུག་ལོ་ཟེར། ཨ་ནི་བཟུམ་མའི་གི་ཚ་གྱང་མ་ལང་ཟེར་མས། ཁྱོད་ཀྱི་ཨ་ལུ་འདི་སྐྱེས་ཞིནམ་ལས་ད་དེ་ལས་ཨ་ལུ་སྐྱེས་ཚརཝ་ཅིག་དང་ཕུ་གི་ལུགས་སྲོལ་སྦེ་ཏེ་རྐན་མར་ཟེར་ཁ་ལུ་མར་བཙུགས་ནི་བཟུམ་ཨ་ནི་བཟུམ་འདུག་པ། ཨ་ནི་འདི་ཚུ་དེ་ལས་ཁ་ལུ་ཆུ་བླུག་ནི་བཟུམ་ཨ་ནི་འདི་ཚུ་ག་ར་བླ་མ་ང་གིས་དབང་བསྐུར་ཏེ་གི་སྦེ་དབང་བསྐུར་ཏེ་གི་སྦེ་ཏེ་ཁོ་གི་ཁ་ནང་ལུ་ཚེ་ཆུ་འདི་ཏེ་ང་ར་གིས་གནང་འོང་ཟེར་སླབ་མས། ད་དེ་ལས་བཞེས་སྒོ་དང་པོ་དང་པོ་འདི་ཁོ་རའི་གི་ཕ་འདི་གིས་དྲང་འོང་ཟེར་སླབ་མས། ཡབ་སེང་བློན་འདི་གིས་དྲང་འོང་ཟེར་སླབ་མས། ད་དེ་ལས་ཏེ་ན་བཟའ་འགོ་དང་དང་པ་འདི་བར་གྱི་གཉན་ཟེར་བར་གྱི་བཙན་འདི་ཚུ་གིས་ཕུལ་འོང་ཟེར་སླབ་མས། ད་དེ་ལས་ཏེ་ཁོ་གི་གསུང་འགོ་དང་དང་པོ་འདི་ཨའི་ཁྱོད་ར་གིས་ཐོས་འོང་ཟེར། ད་དེ་ལས་ཟས་འདྲེན་པའི་གི་འགོ་དང་དང་པ་འདི་ད་ཁྱོད་ར་གི་འདི་གླིང་གི་ས་གོ་ནང་ཡོད་མི་གི་དེ་ལས་རྨ་ཆེན་སྦོམ་ར་ཟེར་རྨ་རྒན་སྦོམ་ར་ཟེར་ཁོང་རའི་གཡུས་ཁ་གི་གནས་དང་གཞི་བདག་འདི་ཨིན་པས། ད་ཅི་ནཱ་བཟུམ་ཅིག་འབད་བ་ཅིན་དགེ་བསྙེན་བཟུམ་འདི་ད་ཨ་ནི་ཁོ་གིས་འབད་འོང་ཟེར། དགྲ་འདུལ་དང་པོ་འདི་གནམ་ལས་འབད་འོང་ཟེར། ད་ཨ་ནི་འདི་ཚུ་བུམོ་ཁྱོད་ཀྱི་སེམས་ཁ་ལུ་མ་བརྗེད་པར་སྦེ་བཞག་ཟེར། ཁྱོད་ཀྱི་སེམས་ཁར་བཞག་སྟེ་གི་སྦེ་འབད་ཞིནམ་ཁྱོད་ཀྱིས་དེ་དང་འཁྲིལ་ཏེ་གི་སྦེ་ལཱ་འབད་ཟེར། ཏེ་མི་ག་དང་ག་ལུ་ཏེ་ཁ་ཨ་བ་ཤཝ་འདི་ཤ་སྟེ་གི་སྦེ་ཏེ་མ་སླབ་གཏམ་འདི་ཚུ་ཁྱོད་ཀྱིས་གསང་སྟེ་གི་སྦེ་བཞག་སྨ་རེ་ཟེར་མི་གི་ཏེ་མོ་མཚོ་འདི་གི་མཐའ་མ་ལུ་ཏེ་གཉིད་ལོག་སྡོད་པའི་གི་གཉིད་ལམ་ནང་ལུ་ད་ཨ་ནི་བཟུམ་ཅིག་གི་གཉིད་ལམ་མཐོངམ་ད་ལུ་ད་དེ་ལས་ཏེ་མོ་གླུ་འདི་མཇུག་རྫོགསཔ་དང་གཅིག་ཁར་ལུ་མོ་དེ་ལས་གཉིད་ཚོརཝ་ད་ལུ་དེ་ལས་ཏེ་སེམས་ཁ་ལས་མར་ལས་གནམ་མེད་ས་མེད་གཞན་དང་མ་འདྲ་བའི་གི་དགའ་སྤྲོ་ཅིག་བྱུང་མི་ཁར་ལུ་མོ་གི་གཟུགས་འདི་གནམ་མེད་ས་མེད་བདེ་ཏོག་ཏོ་དང་ཡང་ཆ་ཆ་ཧེ་མ་དང་མ་འདྲཝ་ཅིག་སྦེ་ཡར་སོ་ལོ་ཟེར་ཨིན་མས་ལགས། ད་དེ་ལས་ཏེ་རྨི་ལམ་ནང་ལུ་དེ་བཟུམ་མའི་གི་ལུང་བསྟན་འདི་ཚུ་གནང་། ད་རྨི་ལམ་གྱི་ནང་ན་ལུ་བླ་མ་ཨོ་རྒྱན་གུ་རུ་དང་མཇལ་སྒང་ལས་དེ་ལས་མོ་གནམ་མེད་ས་མེད་ཡ་མཚན་ཆེ་ཧ་ལས་ཡིད་ཆེས་ཏེ་གི་སྦེ་འབད་ཞིནམ་ཏེ་བླ་མ་ཨོ་རྒྱན་གུ་རུ་ལས་ཧེ་མ་དང་མ་འདྲ་བའི་གི་དད་པ་ཅིག་སྐྱེས་ཏེ་གི་སྦེ་མོས་གུས་ཅིག་སྐྱེས་ཏེ་གི་སྦེ་ཏེ་མིག་ཏོ་ནང་ལས་མིག་ཆུ་འདི་ཚུ་ངམ་ངམ་ཤུགས་ཀྱིས་སྦེ་དེ་ལས་ཏེ་ཐོན་སོང་ཡི་ཟེར་ཨིན་པས་ལགས། དད་པ་གི་མིག་ཆུ། ད་དེ་ལས་ཏེ་ཨ་ནི་སྦེ་ར་སྡོད་པའི་སྡོད་པའི་གི་བར་ན་ཀོ་ལུ་ད་དེ་ལས་ཏེ་དེ་གི་སྐབས་ལུ་ཏེ་ཡབ་སེང་བློན་འདི་ཏེ་ཨམ་སྲུ་གཉིས་མས་སྨོ་ལགས། ཨ་ནི་འབད་ནི་འདི་གིས་ཏེ་མངམ་འདི་དེ་ལས་ཏེ་ངོ་མ་འདི་ཨམ་སྲུ་ངོ་མ་བཟུམ་འདི་དེ་ལས་ཏེ་རྒྱ་ཚ་ཞལ་དཀར་གྱི་ཡུམ་དེ་ལས་ཏེ་འབད་ནི་འདི་གིས་ཏེ་ས་གོ་འདི་ཨིན་ན་ར་སྡོད་དགོ་པས་ཟེར་མས། ད་དེ་ལས་མོ་ཟུར་ཁ་གི་ལས་ཀྱི་ཨམ་སྲུ་བཟུམ་ཅིག་འབད་ནི་འདི་གིས་ཏེ་རྒྱ་ལམ་རྒྱ་ལམ་དེ་ལས་ཏེ་ཨ་ནི་མོ་གི་ཏེ་ས་གོ་འདི་ནང་ལུ་ཏེ་མོ་ས་གོ་ཟེར་སླབ་རུང་ཏེ་ད་ཐང་གི་སྦུག་ལུ་ཏེ་གུར་ཕུབ་སྟེ་གི་ཨིན་པས། ཏེ་ཨ་ནི་ནང་ལུ་ཏེ་ཁོ་ཡབ་སེང་བློན་འདི་ཏེ་ཁྲི་རེ་སྐབས་ཏེ་མོ་འབད་སར་བྱོན་སྦེ་ད་ཨ་ནི་སྦེ་བཞུགས་དོ་མས། ད་དེ་ལས་ཏེ་ཟེར་ད་ཟླཝ་བཞི་པའི་གི་ས་ག་ཟླ་བའི་གི་ཚེས་8ཨིན་པས་ཟེར་ཨིན་པས་ལགས། ཨ་ནི་ས་ག་ཟླ་བའི་ཚེས་8ཀྱི་དེ་ཚེ་ལུ་ཏེ་ནུབ་མོ་ལུ་ཡབ་སེང་བློན་འདི་ཏེ་མོ་འབད་སར་བྱོན་ཡི་ཟེར་ཨིན་པས། དེ་ཚེ་ད་ཨ་ནི་གི་སྐབས་ལུ་ཏེ་ཡབ་སེང་བློན་འདི་དང་དེ་ལས་ཁོང་གཉིས་ཏེ་དེ་ཁར་དེ་ཚེ་གཅིག་ཁར་གཟིམ། ཏེ་ང་བཅས་ར་སྤྱིར་བཏང་གི་ཕོ་རྒས་དང་ཨམ་སྲུ་བཟུམ་སྦེ་དེ་ལས་ཏེ་ཨིན་པས། ཏེ་ཁོང་ར་གཉིས་རྨགཔ་དང་ཨམ་སྲུ་སྦེ་ད་ཨ་ནཱ་གཟིམ་སྦེ་ཏེ་བཞུགས་པའི་གི་ཏེ་རྨི་ལམ་གྱི་ནང་ན་ལུ་ད་དེ་ལས་ཏེ་མོ་གི་རྨི་ལམ་ནང་ལུ་དོ་རུང་ཡབ་སེང་བློན་དང་གཅིག་ཁར་ཉལ་སྡོད་སྡོད་པའི་གི་རྨི་ལམ་གྱི་ནང་ན་ལུ་ད་ནི་མི་སེརཔོ་མི་དེ་ཁ་དོག་གཟུགས་ཡང་ག་ར་སེརཔོ་ཨིན་མས་ཟེར་མས། གསེར་གྱི་མདོག་སྦེ་ཨིན་མས་ཟེར་སླབ་སོང་བའི་གི་གཟུགས་ཁ་ལུ་ཡང་དེ་ལས་ཏེ་གསེར་གྱི་གོ་ཁྲབ་གྱོན། འབད་མི་གི་ཕོ་རྒས་གནམ་མེད་ས་མེད་འཇའ་རིསམོ། ཕོ་རྒས་གནམ་མེད་ས་མེད་དུས་ཁ་ཁ་ཅིག་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་ཅིག་ཡིད་ཁར་འོང་ཏོག་ཏོ་ཅིག་དེ་ལས་འོང་མི་ཤུལ་ཏེ་མོ་དང་གཅིག་ཁར་ལུ་ཏེ་མོ་ལུ་གནམ་མེད་ས་མེད་དགའ་ཡི་གི་རྣམ་འགྱུར་ད་ཨ་ནི་སྦེ་སྟོནམ་ཨིན་པས་ཟེར་ཨིན་པས་ལགས། ཏེ་དགའ་ཡི་རྣམ་འགྱུར་འདི་ཚུ་སྟོན། དེ་ལས་མོ་དང་གཅིག་ཁར་ལུ་དེ་ལས་སྡོད་པའི་གི་དེ་ལས་ཏེ་སྣང་བ་ཤར་ཏེ་གི་སྦེ་མོ་གི་གཉིད་ལམ་ནང་ལུ་ད་ཨ་ནི་ཕོ་རྒས་བུ་ཚ་འདི་དང་གཅིག་ཁར་ལུ་དེ་ལས་ཏེ་ལུས་འབྲེལ་འབད་ཡི་གི་སྣང་བ་ཤར་ཏེ་གི་སྦེ་དེ་ལས་སེམས་ཁ་ལས་མར་ལུ་གནམ་མེད་ས་མེད་ཏེ་དགའ་བ་དང་བདེ་བ་འདི་ཚུ་དེ་ལས་ཨ་ནི་སྦེ་བྱུང་མི་གི་དེ་ལས་ཏེ་རྨི་ལམ་ད་ཨ་ནི་སྦེ་མཐོང་ཅི་ཟེར་ཨིན་མས་ལགས། དེ་ཚེ་མོ་གི་དེ་ལས་ཏེ་རྨི་ལམ་དང་པོ་འདི་ད་ཨ་ནི་སྦེ་མཐོང་ཅི་ཟེར་ཨིན་པས། ད་དེ་ལས་ཏེ་གཅིག་གིས་གཅིག་ལུ་གནམ་མེད་ས་མེད་ཕངས་ཏེ་གི་སྦེ་ཁ་འབྱལ་འགྱོ་མ་ཧུ་མ་ཨ་ནི་སྦེ་འབད་ཡི་གི་གཉིད་ལམ་འདི་ཚུ་མཐོང་སྦེ་དེ་ལས་ཏེ་དོ་རུང་མིག་ཐལ། དོ་རུང་མོ་གཉིད་ཚོར། དོ་རུང་མིག་ཐལ་སྦེ་དོ་རུང་དྲོ་པ་ཁམས་ཅིག་ཁར་འབདཝ་ད་འབད་བ་ཅིན་གནམ་དྲོ་པ་ཁམས་ཅིག་ཁར་འབད་བ་ཅིན་དོ་རུང་ཨ་ནི་བླ་མ་འདི་གིས་དེ་ལས་ཏེ་བླ་མ་ཨོ་རྒྱན་རིན་པོ་ཆེ་འདི་གིས་དོ་རུང་དེ་ལས་ཏེ་ཕྱག་འདི་མོ་གི་དེ་ལས་མགུ་ཏོ་ཁར་བཞག་སྦེ་འབད་ཞིནམ་ཏེ་ད་ཅི་གི་བཟུམ་གྱི་ཅོག་ར་གཅིག་པའི་གི་གསེར་གྱི་རྡོ་རྗེ་ཅིག་ད་ཨ་ནི་འོད་ཟེར་གནམ་མེད་ས་མེད་འཕྲོ་མི་ཅིག་ད་ཨ་ནི་མོ་གི་སྤྱི་བོ་ལུ་དེ་ལས་བཞག་པའི་གི་རྨི་ལམ། དེ་ལས་ཨ་ནི་རྡོ་རྗེ་འདི་ལས་གནམ་མེད་ས་མེད་དེ་ལས་ཏེ་འོད་ཟེར་འཕྲོས་ཏེ་གི་སྦེ་མོ་གི་གཟུགས་ཁ་ལས་མར་ལུ་འོད་ཟེར་གྱིས་ཁྱབ་པའི་གི་རྨི་ལམ་ཨ་ནི་བཟུམ་མཐོང་། ད་དེ་ལས་ཡུདཔ་ཅིག་ཁ་ལས་ད་ཨ་ནི་རྡོ་རྗེ་འདི་དེ་ལས་ཏེ་མོ་གི་གསེར་གྱི་རྡོ་རྗེ་འདི་ཏེ་མོ་གི་སྤྱི་བོ་ལས་མར་སྦེ་མོ་གི་གཟུགས་ཁ་ལས་མར་སྦེ་ཐིམ་འགྱོ་ཡི་གི་དེ་ལས་ཏེ་རྨི་ལམ་འདི་ཚུ་མཐོང་སྟེ་གི་སྦེ་མ་གནམ་མེད་ས་མེད་རྨི་ལམ་ནང་ལུ་སེམས་དགའ། དེ་ལས་ལུས་འདི་ཚུ་བདེ་ཏོག་ཏོ་སྦེ་འགྱོ་ཡི་གི་ཏེ་རྨི་ལམ་མཐོངམ་ད་དུས་མཉམ་དུ་དེ་ལས་ཏེ་མོ་རྨི་ལམ་འདི་ཏེ་གཉིད་འདི་སད་ད་ཡི་ཟེར་མས། གཉིད་འདི་སདཔ་ད་ལུ་ཏེ་ཨ་ནི་སྦེ་ར་སྡོད་ནུག་ཟེར་ཨིན་པས་ལགས། གཉིད་འདི་སདཔ་ད་སེམས་ཁ་ལས་མར་གནམ་མེད་ས་མེད་དགའ་ཏོག་ཏོ་སྤྲོ་བ་ཤིག་ཤིག། ད་དེ་ལས་ཏེ་གཟུགས་འདི་ཚུ་ཡང་འཕྲོད་འཕྲོད་དགའ་ཏོག་ཏོ་སྦེ་ད་ཨ་ནི་སྦེ་ང་བཅས་ར་ཨམ་སྲུ་གི་མངལ་ནང་ལུ་ཕོཝ་ནང་ལུ་ཨ་ལུ་འདི་ཆགསཔ་ད་ལུ་ད་ཨ་ནི་ཨ་ལུ་འདི་ཚུ་སྐྱེས་བུ་དམ་པ་དགེ་བའི་བཤེས་གཉེན་མ་འོངས་པ་ནང་ལུ་བསྟན་པ་དང་སེམས་ཅན་ལུ་ཕན་ཐོགས་ནི་ཨིནམ་བཟུམ་ཅིག་འབད་བ་ཅིན་ཏེ་ཨའི་གི་གཟུགས་འདི་ནང་ལུ་མངལ་འདི་ནང་ལུ་སྤྱིར་བཏང་གི་ཨ་ལུ་ཆགསཔ་ད་ལུ་དེ་ལས་ཨའི་གི་ཁམས་ཉག་ག་ཉོག་ག་ཐལ་གཟུགས་མ་བདེ་ཀ་ཀ་ཨ་ནི་བཟུམ་སྦེ་འགྱོ་ཡི་ཟེར་ཨིན་མས་པ། ཏེ་སྐྱེས་བུ་དམ་པ་ཨིན་པ་ཅིན་ཏེ་ཨ་ནི་སྦེ་མི་འབད་ཟེར་ཨིན་མས། ད་ལྟོ་ནཱ་ལས་མར་གྱི་རྟགས་མཚན་འདི་ཚུ་ད་ཨ་ནི་ཐོན་དོ་བཟུམ་སྦེ་ཐོནམ་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་ཨ་ནི་ད་གེ་སར་འདི་ད་ཡུམ་འགོག་བཟའ་ལྷ་མོ་འདི་གི་ཏེ་མངལ་ནང་ལུ་དེ་ལས་ཏེ་ཞུགས་པའི་གི་ཏེ་རྟགས་ཨིན་མས་སྨོ་ཤིག་ལགས། ཏེ་ཡབ་འདི་ཏེ་ཡབ་སེང་ནེ་ནི་ཟེར་ཏེ་སེང་ནེ་དང་མོ་གཅིག་ཁར་སྡོད་ནི་དེ་གིས་ཏེ་རྐྱེན་འདི་ང་བཅས་ར་ཨ་ནི་སྨོ་ད། དེ་ལས་ཏེ་གཉེན་གྱི་ལས་དང་འཕྲལ་གྱི་རྐྱེན་ཟེར་སླབ་ད་ལུ་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ད་ཨ་ནི་སྦེ་བྱུང་ས་ཅི་རུང་ར་ཏེ་འཕྲལ་གྱི་རྐྱེན་འདི་ཏེ་ཡབ་འདི་དང་ཡུམ་འདི་གཉིས་གཅིག་ཁར་སྡོད་ར་སྡོད་དགོ་ཏེ་སྨོ་ཤིག་ལགས། ད་ཨ་ནི་སྦེ་ད་ག་དེ་སྦེ་ཨིན་ཟེར་ཅི་རུང་དེ་གི་སྐབས་ལུ་ད་གེ་སར་རྒྱལཔོ་གི་དེ་ལས་ཏེ་འདི་ཏེ་ཡུམ་འགོག་བཟའ་ལྷ་མོ་གི་དེ་ལས་ཏེ་མངལ་ནང་ཞུགས་ད་པའི་སྒང་ལས་ད་དེ་ལས་ཏེ་གི་ད་གནས་ལྷ་གཞི་བདག་དང་ཆོས་སྐྱོང་སྲུང་མ་འདི་ཚུ་གིས་ད་ལས་ཏེ་མི་གསེར་གྱི་གོ་ཁྲབ་གཉན་སྒེར་མཛོད་ཟེར་མི་འདི་དང་སྐུ་མ་སྲིང་ནོར་བུ་དགྲ་འདུལ་ཟེར་དགྲ་ལྷ་ཨིན་མས། ཨ་ནི་འདི་ཚུ་གིས་དེ་ལས་འབདན་ཏེ་ཁོ་གི་སྲུང་མ་བཟུམ་ཅིག་སྦེ་ཏེ་ཁོང་ཆ་ཁྱབ་སྦེ་དེ་ནང་ལུ་དེ་ལས་ཏེ་འབྲེལ་བ་མེད་པར་སྦེ་གཞན་གྱིས་མ་མཐོང་ས་ཅི་རུང་ར་ཏེ་ཁོང་ལས་དེ་ནང་ཨ་ནི་ནང་ལུ་དེ་ལས་ཏེ་ཀླུ་ཡི་བུམོ་མེ་ཏོག་ཟླ་མཛེས་ཟེར་སླབ་མི་སྨོ་ལགས། ད་ལྟོ་མེ་ཏོག་ལྷ་མཛེས་ཟེར་སླབ་མི། ད་ཨ་ནི་གི་ས་གོ་ནང་ལུ་དེ་ལས་ཏེ་མོ་གི་ཁྱིམ་སྦ་གུ་འདི་ཏེ་གཞལ་ཡས་ཁང་སྦེ་བྱིན་གྱིས་བརླབས་ཏེ་གི་སྦེ་དེ་ལས་མོ་གི་ཕོཝ་ནང་ལུ་དེ་ལས་ཏེ་ཟླཝ་དགུ་དེ་ལས་ཏེ་ཞག་བརྒྱད་ཚུན་ཚོད་ནང་འཁོད་ལུ་ད་ཨ་ནི་སྦེ་ཏེ་ཁོ་བཞུགས་ཅི་ཟེར་ཨིན་མས་པ། སྤྱིར་བཏང་གི་ང་བཅས་ར་གི་མི་ཕལ་པ་ཨ་ལུ་སྐྱེ་ནི་བཟུམ་སྦེ་ཨ་ནི་ཨའི་གི་ཕོཝ་ནང་ལུ་ཟླཝ་དགུ་དང་ཞག་བརྒྱད་ཨ་ནི་གི་བར་ན་ཁོ་ལུ་བཞུགསཔ་ད་ལུ་ད་དེ་ལས་ཏེ་ཁོང་ཆོས་སྐྱོང་སྲུང་མ་འདི་ཚུ་གིས་ཏེ་ཨ་ནི་སྦེ་དེ་ལས་སྲུང་སྐྱོབ་མཛད་དེ་གི་སྦེ་བཞུགས་ཅི་ཟེར་ཨིན་པས། ད་དེ་གི་སྐབས་ལུ་དེ་ལས་ཏེ་མ་ཏེ་གེ་སར་རྒྱལ་པོའི་གི་ཡུམ་ཏེ་འགོག་བཟའ་ལྷ་མོ་འདི་ད་དེ་ལས་ཏེ་གཞན་དང་གཞན་གྱིས་ཁོང་གཉིས་ཀྱིས་གསུངས་མི་ཁར་ལུ་ཏེ་རྗེ་གོ་ལ་13ལོ་བོད་ཆུང་བརྟན་མ་12ལོ་གཙང་རིགས་ཀྱི་དཔལ་གྱི་70ཟེར་ཨ་ནི་ཡ་ལུ་གི་ངོ་མ་སྦེ་ཁྲིད་སྐབས་ཨ་ནི་སྦེ་མོ་གི་མི་རྣ་བ་ལུ་དེ་ལས་ཏེ་ངོ་མ་སྦེ་ཏེ་ག་ཏེ་ལས་འོངམ་ཨིན་གུ་ཏེ་ལས་འོངམ་ཨིན་མ་ཤེས་པར་ ཨ་ནི་བཟུམ་སྦེ་འོང་། དེ་ལས་ཏེ་ལ་ལུ་ཅིག་གིས་ངོ་མ་སྦེ་མ་འོང་ཟེར་ཅི་རུང་ར་དེ་ལས་ཏེ་ང་བཅས་ཀྱིས་ཁོང་མ་མཐོང་ཟེར་ཅི་རུང་ར་ཁོང་གིས་མཐོང་སྦེ་ཏེ་ཨ་ནི་སྦེ་མོ་དང་ལུས་དང་འབྲལ་བ་མེད་པར་སྦེ་ད་ཨ་ནི་སྦེ་དེ་ལས་ཏེ་སྲུང་སྐྱོབ་ད་ཨ་ནི་སྦེ་མཛད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཨ་ནི་འདི་ཚུ་ཏེ་ང་བཅས་ར་སྤྱིར་བཏང་གི་མ་མཐོང་མི་གི་ནང་ན་གི་མཐོང་སྣང་ཨིན་པས། ད་ཕྱི་གི་མི་གི་མཐོང་སྣང་ནང་བཟུམ་ཅིག་འབད་ཟེར་ཅི་རུང་ར་ད་ཨ་ནི་མོ་གི་སྦ་གོ་འདི་ནང་ལུ་དེ་ལས་ཨ་ལུ་འདི་ཕོཝ་ནང་ཆགས་པའི་ཉིནམ་ལས་འགོ་བཙུགས་ཏེ་གི་སྦེ་འབད་ཞིནམ་ད་ཨ་ནི་མོ་གི་སྦ་གོ་འདི་དང་མོ་སྡོད་སའི་གི་ས་གོ་འདི་ནང་ལུ་མར་ལུ་ད་དེ་ལས་ཏེ་གནམ་ནུབ་མོ་མི་འདི་ཚུ་གི་གོ་ས་ལུ་གནམ་མེད་ས་མེད་ཞབས་ཁྲ་འདི་འཐེན་ནི་ཡོདཔ་ལུ་སྐད་འཐེན་ནི་ཡོདཔ་ལུ་ཨ་ནི་བཟུམ་གྱི་སྒྲ་ཡང་ལེ་ཤ་ཅིག་ར་དེ་ལས་ཏེ་གོཝ་ཨིན་པས་ཟེར་མས། ཨ་ཕི་གི་ས་གོ་འདི་ནང་ལས། ད་དེ་ལས་ཏེ་ལ་ལུ་གིས་ད་ཨ་ནི་གི་མོ་སྡོད་སའི་གི་ས་གོ་འདི་གི་ལ་དང་དེ་ལས་སྤང་ཨ་ནི་འདི་ཚུ་གི་ས་གོ་ནང་ལུ་མར་ཏེ་ཞྭ་དང་ཡོལ་འདི་ཚུ་དེ་ལས་ཏེ་སྤུབས་ཏེ་སྦེ་དེ་ལས་ཁྲིད་ཁྲིད་སྐབས་འདི་གནམ་ཕྱོགས་ཁ་ལུ་མར་ལུ་མཆོད་པའི་གི་སྒྲ་ཡང་གོ་དོ་བཟུམ་སྦེ་ད་ཨ་ནི་སྦེ་གི་རྟགས་མཚན་འདི་ཚུ་ལེ་ཤ་ཅིག་ར་མཐོངམ་ཨིན་པས་ཟེར་སླབ་མས། དེ་འབདཝ་ད་ལུ་མི་འདི་ཚུ་གིས་ག་ཅི་ཨིན་ན་གུ་ཅི་ཨིན་ན་ཟེར་མི་གི་དེ་ལས་ཏེ་སྣང་བ་ར་མ་ཤར་ཟེར་ཨིན་པས་ལགས། ཨ་ཕི་ནང་ལུ་ཨ་ནི་སྦེ་འདུག་སོང་མ་གཏོགས་ཅིག་ལུ། ད་དེ་ལས་ཨ་ནི་གི་སྐབས་ལུ་རྒྱ་ཚ་ཞལ་དཀར་འདི་ལུ་དེ་ལས་རྒྱ་ཚ་ཞལ་དཀར་ལུ་རྟགས་མཚན་མ་འདྲཝ་ཅིག་དེ་སྦེ་ཆགས་ཡི་ཟེར་ཨིན་པས་ལགས། རྒྱ་ཚ་ཞལ་དཀར་གྱི་དེ་ལས་ཏེ་སྣང་ངོ་ལུ་གཉིད་ལམ་ནང་བཟུམ་འདི་ནང་ལུ་ད་ཨ་ནི་ཕར་མོ་ར་གི་རྒྱ་ཚ་ཞལ་དཀར་གྱི་ཏེ་མོ་དེ་ལུ་མོ་གི་ཨའི་ཁོ་ར་གི་ཨའི་བཟུམ་ཅིག་སྦེ་ར་བརྩིཝ་མས་པ། ད་ཨ་ནི་གི་ནང་ན་ལུ་དེ་ལས་ཏེ་གསེར་གྱི་རྡོ་རྗེ་གནམ་མེད་ས་མེད་འོད་ཅན་ཅིག་སྦེ་ཡོད་ས་མཐོང་ཁྲིད་རེ་ག་བ་སྦེ་གི་དེ་ལས་ཏེ་མོ་གི་གུར་འདི་ནང་སྦ་གོ་འདི་ནང་ལུ། ད་དེ་ལས་ཏེ་ཁྲིད་རེ་ག་བ་ཨ་ནི་ནང་ལུ་སྦ་གོ་འདི་གི་གུ་ལས་མར་ལུ་བླ་མ་འདི་ཚུ་ལེ་ཤ་བྱོན་ཏེ་གི་སྦེ་སྦ་གོ་འདི་གི་གུ་ལས་མར་རམ་ནི་འབད་ས། ད་ཨ་ནི་བཟུམ་མའི་གི་སྣང་བ་ཤར། དེ་ལས་ཨ་ནི་བཟུམ་སྦེ་ད་གླིང་གི་མི་བསོད་ནམས་ཅན་བསོད་བདེ་བསོད་ནམས་ཅན་ཨ་ཁུ་སྤྱི་དཔོན་ལ་སོགས་པ་འདི་ཚུ་ལུ་དེ་ལས་ཏེ་ངོ་མཚར་གྱི་རྟགས་མ་འདྲཝ་མ་འདྲཝ་མ་འདྲཝ་སྦེ་ལེ་ཤ་ཅིག་ར་ད་ཨ་ནི་སྦེ་རྨི་ལམ་ནང་ལུ་སྦེ་རྟགས་མ་འདྲཝ་ལེ་ཤ་ཤར་ཡི་ཟེར་སླབ་མས། ད་དེ་གི་སྐབས་ལུ་དེ་ལས་ཏེ་ཁྲོ་ཐུང་ལུ་རྟགས་མཚན་ཅིག་ཤར་ཡི་ཟེར་ཨིན་པས་ལགས། ཁྲོ་ཐུང་ལུ་རྟགས་མཚན་ག་ཅི་ཤར་ཡི་ཟེར་བ་ཅིན་ཚར་གཅིག་འབདཝ་ད་ཁྲོ་ཐུང་ཁོ་རའི་གི་གཉིད་ལམ་ནང་ལུ་ཁོ་གི་ལྟོ་ཁོག་ནང་ལས་ཤིང་ཅིག་སྐྱེས་ཏེ་ཁོ་གི་ལྟོ་ཁོག་ནང་ལས་ཤིང་གནམ་མེད་ས་མེད་ཤིང་སྦོམ་ཅིག་སྐྱེས་ཡི་ཤུལ་ཤིང་འདི་ཁ་ལས་གནམ་མེད་ས་མེད་མེ་ཏོག་ཤར། དེ་ལས་མེ་ཏོག་འདི་ཁ་ལས་གནམ་མེད་ས་མེད་འབྲས་བུ་མ་འདྲཝ་མ་འདྲཝ་སྦེ་ཨ་ནི་སྦེ་ཤར་འོང་མི་སྒང་ལས་ཤིང་འདི་གིས་དེ་ལས་ཏེ་ཁོ་གི་ལྟོ་ཁོག་ནང་ལས་ཤིང་སྐྱེས། ཤིང་འདི་ཁ་ལས་མེ་ཏོག་ཤར། མེ་ཏོག་འདི་ཁ་ལས་འབྲས་བུ་མ་འདྲཝ་མ་འདྲཝ་སྦེ་སྐྱེས་སྒང་ལས་ད་དེ་ལས་ཏེ་ཤིང་གི་རྡོག་མ་གི་ལྗིད་ཀྱིས་སྦེ་འབད་ཞིནམ་དེ་ལས་ཏེ་ཁོ་ཡར་ལོང་མ་ཐལ་བར་ཨ་ནི་བཟུམ་གྱི་གཉིད་ལམ་ཅིག་མཐོང་ཅི་ཟེར་ཨིན་པས་ལགས་ཁྲོ་ཐུང་ལུ། དོ་རུང་ཚར་གཅིག་འབདཝ་ད་འབད་བ་ཅིན་ཁྲོ་ཐུང་གི་གཉིད་ལམ་ནང་ལུ་ཁོ་རའི་གི་ཨ་ནི་གི་ཁྱིམ་ནང་ར་སྟག་རོང་ཟེར་ཁོ་རའི་གི་སྡེ་ཚན་གྱི་ཨ་ནི་གི་ས་གོ་འདི་ནང་ལུ་དུག་གི་ཤིང་ཨིན་པས་ཟེར་སླབ་མས། དུག་གི་ཤིང་འབདཝ་ད་ལུ་ཨ་ནི་ཤིང་འདི་ཁ་ལས་དོ་རུང་དུག་གི་མེ་ཏོག་འདབ་མ་གནམ་མེད་ས་མེད་མེ་ཏོག་སྦོམ་སྦེ་མ་འདྲཝ་མ་འདྲཝ་སྦེ་ཨ་ནི་སྦེ་ཤར་མི་ཅིག་མཐོང་། ད་དེ་ལས་འདི་ག་ཅི་ཨིན་ན་ཟེར་སྡོད་དོ་ན་ར་དོ་རུང་ཁོ་གི་གཉིད་ལམ་ནང་ལུ་ནམ་མཁའ་ལས་མར་ལུ་དེ་ལས་ནོར་བུ་གི་ཆརཔ་བབས་ཡི་ཟེར། ནམ་མཁའ་ལས་མར་ལུ་ནོར་བུ་གི་ཆརཔ་བབས་ཏེ་གི་སྦེ་འབད་ཞིནམ་གླིང་སྟོད་སྨད་བར་གསུམ་ག་ར་ལྟེམ་ལྟེ་སྦེ་ནོར་བུ་གིས་གང་སོ་ཡི་ཟེར་མི་གི་ཏེ་གཉིད་ལམ་མཐོང་སྟེ་གི་སྦེ་འབདཝ་ད་ལུ་ཁྲོ་ཐུང་འདི་དྲོ་པ་ལོང་སྦེ་མནོ་བསམ་བཏང་སྦེ་མདང་ཕྱི་རུ་གི་གཉིད་ལམ་འདི་ཚུ་སེམས་ཁར་དྲན་བལྟཝ་ད་ལུ་གཉིད་ལམ་དང་པོ་འདི་གིས་ཁོ་སེམས་ཨ་ཙི་ཙི་མ་བདེ་ཟེར་ཨིན་མས་ལགས། ཁོ་གི་ལྟོ་ཁོག་ནང་ལས་ཤིང་སྐྱེས། ཤིང་འདི་ཁ་ལས་མེ་ཏོག་ཤར། མེ་ཏོག་འདི་ཁ་ལས་འབྲས་བུ་རྣམ་པ་སྣ་ཚོགས་ཅིག་བཏགས་པའི་སྒང་ལས་འདི་གི་ལྗིད་ཀྱིས་སྦེ་ཁོ་ལྟོ་ཁོག་ར་ཡར་འཐུ་མ་ཚུགས་ཚུགས་ཨིན། གཉིད་ལམ་མཐོངམ་ད་ལུ་ཁོ་ཨ་ཙི་ཙི་སེམས་ཁ་ལས་མར་ལུ་སེམས་སྟབས་མ་བདེ་ཁག་ཁ་ཅིག་མ་བདེ་ཁག་ཁ་ཅིག་བྱུང་ཡི་ཟེར་མས། ཨིན་ཟེར་ཅི་རུང་ར་མི་ཤི་མ་གི་གཉིད་ལམ་འདི་ནང་ལས་དེ་ལས་ཏེ་དུག་གི་མེ་ཏོག་སྐྱེས། དེ་ནང་ལས་མེ་ཏོག་འདི་གིས་གནམ་མེད་ས་མེད་ཤར། དེ་ལས་ནམ་མཁའ་ལས་མར་ལུ་ཆརཔ་གི་ནོར་བུ་གི་ཆརཔ་བབས་པའི་གི་གཉིད་ལམ་མཐོངམ་ད་ལུ་ཁྲོ་ཐུང་འདི་སེམས་འདི་གནམ་མེད་ས་མེད་དེ་ལས་ཏེ་སྤྲོ་བ་ཅིག་ལང་ཅི་ཟེར་མས། ད་ཨ་ནི་འབདཝ་ད་ལུ་དེ་ལས་ཏེ་འདི་ཚུ་ཨ་ནི་ཤི་མ་གི་གཉིད་ལམ་འདི་ཁོ་རའི་གི་བུ་ཉ་ཚ་ཨ་བརྟན་ཟེར་མི་འདི་ཧོར་དང་དམག་ཅིག་ནང་ཤི་སོ་བ་འདི་སྨོ་ལགས། ཨ་ནི་འཁྲུངས་མི་གི་རྟགས་མཚན་ཨིན་ཟེར་མས། ད་ཨ་ནི་འདི་ཁྲོ་ཐུང་ཁོ་རའི་གི་ཏེ་ལག་པ་མ་འཛུལ་བ་ཅིན་ཁྲོ་ཐུང་ཁོ་རའི་གི་སྲིད་བྱུས་དང་ ངན་པ་བརྩམ་ལཱ་འགོ་འདི་མ་བཙུགས་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་གླིང་ལུ་ཕན་ཐོགས། སེམས་ཅན་ལུ་ཕན་ཐོགས་མི་གི་མི་ཅིག་ཨིན་ཟེར་མས་པ། ཏེ་དེ་འབད་རུང་ར་ད་ཨ་ནི་ཕ་གི་ཏེ་ལཱ་འགོ་འདི་ཏེ་འཛོལ་ལས་བརྟེན་ཏེ་གིས་སྦེ་བུ་གི་སྐུ་ཚེ་མ་བརྟན་པར་ཉ་ཚ་ཨ་བརྟན་འདི་ད་ཨ་ནི་སྦེ་གཤགས་སོ་ཡི་པ་ཏེ་སྨོ་ལགས། ད་ཨ་ནི་འབད་ནི་འདི་གིས་གཉིད་ལམ་ཨ་ནི་མཐོངམ་དང་དུས་མཉམ་དུ་ཏེ་ཁྲོ་ཐུང་གི་ཨམ་འདི་གི་ཕོཝ་ནང་ལུ་ཏེ་ཉ་ཚ་ཨ་བརྟན་འདི་དེ་ལས་ཏེ་ཕར་སྐུ་བལྟམས་དང་དུས་མཉམ་འབད་ནི་འདི་གིས་ལོ་འཁོར་འཁྲུངསམ་ད་ལུ་ཉ་ཚ་དུག་གི་སྡོང་པོ་ཟེར་སླབ་མི་མེན་ན་སྨོ་ལགས། ཨ་ནི་སླབ་མི་འདི་ཨ་ནི་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཁྲོ་ཐུང་ལུ་མཐོང་མི་གི་གཉིད་ལམ་འདི་ཏེ་མ་འོངས་པ་ནང་ལུ་གེ་སར་རྒྱལཔོ་འདི་སྐུ་འཁྲུངསམ་ད་ལུ་ཁྲོ་ཐུང་འདི་གིས་བསམ་པ་ངན་པ་གི་ཐོག་ལས་སྦེ་བྱ་བ་ངན་པ་སྲིད་བྱུས་ངན་པ་ལཱ་འགོ་ངན་པ་ལེ་ཤ་བརྩམས་ཡོདཔ་ཏེ་སྨོ་ལགས། ཏེ་ཨ་ནི་བརྩམས་ཟེར་ཅི་རུང་ར་ལོག་སྟེ་གིས་སྦེ་ཏེ་རྐྱེན་ངན་གྲོགས་སུ་ཤར་ཏེ་གིས་སྦེ་ཁོ་གིས་ལཱ་འགོ་ངན་པ་བརྩམས་སྲིད་བྱུས་ངན་པ་བརྩམས་ཇོ་སྒོ་ངན་པ་བརྩམས་མི་འདི་ཚུ་གིས་གེ་སར་རྒྱལཔོ་ལུ་གནོད་དོ་བཟུམ་སྦེ་འགྱོ་ཟེར་ཅི་རུང་ར་དེ་ལས་ཏེ་ཕུགས་ལུ་གེ་སར་རྒྱལ་པོའི་གི་མཛད་པ་འཕྲིན་ལས་འདི་ལུ་དེ་ལས་ཏེ་ཕན་ཐོགས་པའི་གི་རྟགས་ཨིན་ཟེར་ཨིན་པས་ལགས། ད་ཨ་ནི་ཏེ་ཁྲོ་ཐུང་གི་ཁོ་རའི་གི་ལྟོ་ཁོག་ནང་ན་མར་ལུ་ཤིང་སྐྱེས་མི་འདི་དེ་ལས་ཏེ་ཁོ་རའི་གི་རྟགས་ལས་ནི་དབྱེ་མེད་ཀྱི་སྤུན་ཅིག་ཨ་ནི་གེ་སར་རྒྱལཔོ་བཟུམ་འདི་འཁྲུངས་ནི་གི་རྟགས་མཚན་ཨིན་ཟེར་མས། ད་འདི་གིས་འབད་ཤིང་འདི་ཁ་ལས་མེ་ཏོག་ཤར་འབྲས་བུ་གནམ་མེད་ས་མེད་བཏགས་མི་འདི་ད་ཨ་ནི་གི་བསྟན་པ་དང་སེམས་ཅན་ལུ་ཕན་ཐོགས་མི་གི་མི་ཅིག་ཨ་ནི་གེ་སར་གྱི་འཁྲུངས་ནི་གི་རྟགས་མཚན་ཨིན་པས། ད་ཨ་ནི་ཚུ་ད་ཨ་ནི་སྦེ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཡུམ་འགོག་བཟའ་ལྷ་མོ་འདི་གི་མངལ་ནང་ལུ་གེ་སར་རྒྱལཔོ་འདི་སྐུ་འཁྲུངས་སྦེ་ཏེ་དེ་ལས་ཏེ་དུས་ཚོད་རན་ཏེ་གིས་སྦེ་སྐུ་འཁྲུངས་ནི་གི་དུས་ཚོད་རན་ཏེ་གིས་སྦེ་ཏེ་གནམ་ལོ་སྟག་དེ་ལས་ཏེ་ཟླཝ་12་པའི་སྨོ་ལགས། ཨ་ནི་གི་ཚེས་15་གི་ཉིནམ་འདི་ལུ་ད་དེ་ལས་ཏེ་ཡུམ་འགོག་བཟའ་ལྷ་མོ་འདི་དོ་རུང་ཨ་རྟག་དང་མ་འདྲ་བའི་གི་ལུས་གནམ་མེད་ས་མེད་གཟུགས་ཡང་ཁྲོས་ཁྲོས་ཐལ། དེ་ལས་ཏེ་སེམས་འདི་ཚུ་ཕྱི་གསལ་ནང་གསལ་སྦེ་ད་ཨ་ནི་སྦེ་འགྱོ་སྟེ་གིས་སྦེ་སྔར་དང་མ་འདྲ་བའི་གི་དེ་ལས་ཏེ་ཉམས་འདི་ཚུ་ཤརཝ་དང་དུས་མཉམ་ལུ་ད་དེ་ལས་ཏེ་གེ་སར་རྒྱལཔོ་འཁྲུངས་ནི་གི་རྟགས་མཚན་དུ་ད་ཏེ་དང་པ་ར་དེ་ལས་ཏེ་མོ་གི་ཏེ་སྤྱི་གཙུག་ལས་ཏེ་གཞན་གྱིས་མ་མཐོང་ས་ཟེར་ཅི་རུང་ར་མོ་རའི་གི་ཉམས་སྣང་ལུ་མོ་རའི་གི་སྤྱི་གཙུག་ལས་ཡར་ད་འོད་དཀརཔོ་ཟླཝ་བཟུམ་ཅིག་ཏེ་ཐོན་ཏེ་གིས་སྦེ་ཏེ་ཨ་ནི་སྦེ་འགྱོཝ་ཨིན་མས་ཟེར་མས། ཨ་ནི་གི་འོད་འདི་གིས་དྲངས་ཏེ་གིས་སྦེ་འབད་ཞིནམ་འོད་འདི་གི་རྟིང་བདའ་མི་དཀརཔོ་ཅིག་ཨིན་པས་ཟེར་སླབ་མས། མི་དཀརཔོ་དེ་འབདཝ་ད་ལུ་མགུ་ཏོ་འདི་བྱ་ཁྱུང་གི་མགུ་ཏོ་འབད་མི་ཅིག་ཨིན་པས་ཟེར་ཨིན་པས་ལགས། ལགཔ་ལུ་དར་དང་དེ་ལས་ཏེ་མདུང་སྤྲིན་དཀར་དཀརཔོ་འབད་མི་ཅིག་ཨ་ནི་ལས་འཁྲུངས་མི་ཤུལ་ཏེ་དེ་གིས་མོ་གིས་གསུངམ་ཨིན་པས་ཟེར་སླབ་མས། ཡ་ཨའི་ཟེར་སླབ་དོ་བཟུམ་ཅིག་ཨ་མ་ཟེར་ང་ཁྱོད་ཀྱི་བུ་སྐལ་དང་པ་འདི་ང་ཨིན་སྨ་རེ་ཟེར། དེ་འབདཝ་ད་ལུ་ང་ལུ་དེ་ལས་ཏེ་རགས་པའི་གི་གཟུགས་ཟེར་ཤ་ཁྲག་གི་གཟུགས་འདི་ང་ལུ་མེད་ཟེར། ཤ་ཁྲག་གི་གཟུགས་ང་ལུ་མེད། ཨིན་ཟེར་ཅི་རུང་ར་ང་ཡང་ཁྱོད་ཀྱི་བུ་ཟེར་བུ་ར་ཨིན་ཟེར། ང་ག་སྨོ་ཟེར་བ་ཅིན་ང་ཡར་སྒོ་གི་རྨོག་དང་ཨ་ནི་སྲུང་མི་གི་མ་འོངས་པ་ནང་ལུ་གེ་སར་རྒྱལ་པོའི་གི་དེ་ལས་རྨོག་དང་ཨ་ནི་སྲུང་མི་གི་སྲུང་མ་ཨིན་ཟེར། ད་ཨ་ནི་ཁྱོད་ཀྱིས་ང་ལུ་མཆོད་དོ་བཟུམ་ཅིག་ཁྱོད་ཀྱིས་ང་ལུ་ག་ཅི་དྲང་ནི་ཡོད་ཟེར་ཅི་རུང་ར་མངར་གསུམ་གྱིས་མཆོད་དགོ་ཟེར། ཨ་ནི་མངར་གསུམ་གྱི་ཟས་ཀྱིས་སྦེ་ཏེ་ང་ལུ་མཆོད་དགོ་ཟེར། ང་གེ་སར་རྒྱལ་པོའི་གི་ཕོ་རྒནམ་དུང་ཕྱུར་དཀར་པོ་ཟེར་མི་འདི་ང་ཨིན་ཟེར། ད་ང་མ་འོངས་པ་ནང་ལུ་གླིང་གེ་སར་རྒྱལཔོ་འདི་སྐུ་འཁྲུངས་ཏེ་གི་སྦེ་དེ་ལས་ཏེ་བདུད་དང་འདི་ཚུ་དམ་ལ་བཏགས་པའི་གི་སྐབས་ལུ་ཏེ་ང་ཡང་ནམ་དགོ་པའི་གི་དུས་ཚོད་ནང་ལུ་ཁོ་གི་ལུས་དང་གྲིབ་མ་བཟུམ་སྦེ་འབྲལ་བ་མེད་པར་སྦེ་འོང་ཞིནམ་སྦེ་ཁོ་ལུ་ཆ་རོགས་འབད་ནི་ཨིན་ཟེར། འབད་ཞིནམ་ད་དེ་བར་ན་སྟོང་མི་གི་སྦུག་ལུ་ཏེ་ཡར་འཕུར་དོ་བཟུམ་འབད་ཞིནམ་ཏེ་ཁོ་གིས་ཡར་ལས་མར་ལུ་དེ་ལས་ཏེ་འཇའ་དང་འོད་ཀྱི་སྦུག་ལས་སྦེ་བཞུགས་སྦེ་འབད་ཞིནམ་ད་དེ་ལས་ཏེ་ལྷ་ཕྲུག་སྣང་བ་འོད་ལྡན་ཟེར་མི་འདི་ཨིན་སྨ་རེ་ཟེར། ང་མི་ཡུལ་ལུ་བྱོན་ཏེ་གི་སྦེ་གསུང་དང་པོ་དང་པོ་བྱོན་མི་འདི་ཨ་ནི་ཨིན་ཟེར་ཞིནམ་ཏེ་ཡུམ་འགོག་བཟའ་ལྷ་མོ་ལུ་དེ་ལས་མོ་ཁོ་གི་མོ་གི་བུ་སྐལ་དང་པོ་ཕོ་རྒནམ་དུང་ཕྱུར་དཀར་པོ་ཟེར་ཏེ་མི་ཡུལ་གྱི་མིང་བཟུམ་ཅིག་འབད་བ་ཅིན་དུང་ཕྱུར་དཀར་པོ་ཟེར་སླབ་ཨིན་ཟེར་མས། ལྷ་ཡི་གི་གཡུས་ཁ་གི་མིང་བཟུམ་ཅིག་འབད་བ་ཅིན་ལྷ་ཡི་བུ་ཡི་མིང་བཟུམ་ཅིག་འབད་བ་ཅིན་ལྷ་ཕྲུག་སྣང་བ་འོད་ལྡན་ཟེར་མི་འདི་ང་ཨིན་ཟེར་འབད་ཞིནམ་ད་མ་ཁོ་གིས་ཏེ་ཡུམ་འགོག་བཟའ་ལྷ་མོ་ལུ་དེ་ལས་ཏེ་མགུར་མ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ། ད་ཨ་ནཱ་བཞག་གེ་ལགས་ད་རེས།